ཨོཾ་ན་མོ་བྷ་ག་ཝ་ཏེ་ཨར་ཧ་ཏེ་སམ་ཡག་སམ་བུདྡྷ་ཡ་ཏད་ཡ་ཐཱ། ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་རཀྵ་སརྦ་པུཤྟིං་ཀུ་རུ་སརྦ་ཏ་ཐཱ་ག་ཏ་ཨ་དྷིཤ་ཋ་ན་ཨ་དྷིཤྟི་ཏེ་མ་མ་སརྦ་རཀྵ་རཀྵ་སྭཱ་ཧཱ། ཨོཾ་ཁ་ཏུམ་རཀྵ། ཨོཾ་ཁ་ཆུ་སུ་ཏྲ་རཀྵ། ཨོཾ་ནིརྦ་ས་ན་རཀྵ། ཧ་ར་ཧ་ར་རཀྵ་རཀྵ་སྭཱ་ཧཱ། འདི་གི་འབྲུ་དོན་དུམ་གྲ་ཅིག་ཞུ་དགོཔ་འབད་བ་ཅིན། ཨོཾ་འདི་བཀྲ་ཤིས་པའི་གི་ཚིག་ཨིན་པས། ན་མོ་བྷ་ག་ཝ་ཏེ་ཟེར་མི་འདི་གིས་བཅོམ་ལྡན་འདས་ལ་ཕྱག་འཚལ་ལོ་ཟེར་གོ་དགོ་པས། ཨར་ཧ་ཏེ་ཟེར་མི་འདི་གིས་དགྲ་བཅོམ་པ་ལ་ཕྱག་འཚལ་ལོ་ཟེར་གོ་དགོ། ན་མོ་འདི་འདི་ནང་ལུ་ཡང་གོ་དགོཔ་ཨིན། སམ་ཡག་སམ་བུདྡྷ་ཡ་ཟེར་མི་འདི་གིས་ཡང་དག་པར་རྫོགས་པའི་སངས་རྒྱས་ལ་འདི་ལུ་ཡང་ཕྱག་འཚལ་ལོ་ཟེར་ཡང་གུ་གི་ན་མོ་འདི་འདི་ལུ་ཡང་གོ་དགོཔ་ཨིན། ཏད་ཡ་ཐཱ་ཟེར་མི་འདི་གིས་འདི་ལྟ་སྟེ་འོ་མ་དྲན་པའི་གི་ཚིག། ཨོཾ་མུ་ནེ་མུ་ནེ་ཟེར་མི་འདི་གིས་ཨོཾ་སྔགས་ཀྱི་མགོ་འདྲེན། མུ་ནེ་མུ་ནེ་ཟེར་མི་འདི་གིས་ཐུབ་པ་ཐུབ་པ་ཟེར་ཡང་ཞུ་ཡི་གི་ཚིག། ཤུགས་སྦེ་འབོ་ཡི་གི་ཚིག། སངས་རྒྱས་ཤཱཀྱ་ཐུབ་པ་འདི་མཚན་ལས་བརྟེན་ཞིནམ་ད་ཡར་ལུ་ཞུ་ཡི་གི་ཤུགས་སྦེ་འབོ་ཡི་གི་ཚིག་ཨིན། མ་ཧཱ་མུ་ནེ་རཀྵ་ཟེརཝ་ད་མ་ཧཱ་མུ་ནེ་ཟེར་མི་འདི་ཐུབ་པ་ཆེན་པོ་ཟེར་ཡང་ཞུ། དེ་ལས་རཀྵ་ཟེརཝ་ད་སྲུང་གནང་ཟེར་སྲུང་སྐྱོབ་མཛད་གནང་ཟེར་ཡར་ལུ་ཞུཝ་ཨིན། སརྦ་པུཤྟིང་ཀུ་རུ་ཟེར་མི་འདི་གིས་སརྦ་འདི་ཐམས་ཅད། པུཤྟིང་ཟེར་མི་འདི་གིས་ར་ག་བཏགས་རྒ་ག་ཡ་བཏགས་རྒྱ་ས་རྒྱས། ཀུ་རུ་ཟེར་མི་འདི་གིས་མཛོད་ཟེར་རྒྱས་པར་མཛོད་ཟེར་ཞུཝ་ཨིན་པས། ཐམས་ཅད་རྒྱས་པར་མཛོད་ཟེར། སརྦ་ཏ་ཐཱ་ག་ཏ་ཟེར་མི་འདི་གིས་དེ་བཞིན་གཤེགས་པ་ཐམས་ཅད་ཟེར། ཨ་དྷིཤ་ཋ་ན་ཟེརཝ་ད་བྱིན་གྱིས་བརླབ་གནང་ཟེར། ཨ་དྷིཤྟི་ཏེ་ཟེར་མི་འདི་གིས་བྱིན་གྱིས་བརླབ་མཛད་དེ་གི་སྦེ་ཟེར་ཞུཝ་ཨིན་པས། འདི་ད་ལྟ་བ་ལུ་མ་མ་སརྦ་རཀྵ་རཀྵ་སྭཱ་ཧཱ་ཟེརཝ་ད་མ་མ་ཟེར་མི་འདི་གིས་མ་གཞི་ངེ་གི་ཟེར་འབྲེལ་སྒྲ་ཨིན། ཏེ་སརྦ་རཀྵ་རཀྵ་ཟེརཝ་ད་ལུ་ཏེ་ཐམས་ཅད་སྲུངས་སྲུངས་ཟེར། ད་ཨ་ནི་འབདཝ་ད་ལུ་ང་དང་ངེ་གི་ཏེ་འཁོར་དང་བཅས་པ་ཐམས་ཅད་ལུ་ཏེ་གོ་དགོ་ནི་ཨིན་པས། ཏེ་འདི་ལུ་སྲུང་སྐྱོབ་མཛད་གནང་ཟེར་སྲུང་གནང་ཟེར། ཏེ་སྭཱ་ཧཱ་ཟེརཝ་ད་བྱིན་གྱིས་རློབ་པར་མཛད་གནང་ཟེར་གསོལཝ་བཏབ་པའི་གི་ཚིག་ཨིན་པས། ཨོཾ་ཁ་དུམ་རཀྵ་ཟེར་མི་འདི་གིས་ཨོཾ་སྔགས་ཀྱི་མགོ་འདྲེན། ཁ་དུམ་ཟེརཝ་ད་ལུ་ད་ཨ་ནི་ནང་ལུ་ཁ་འདི་སྦས་སྐད་ཀྱི་ཐོག་ཏུ་ལུ་ར་ཏེ་ཆེ་སྐད་ཀྱི་ཐོག་ཏུ་ལུ་ར་བཞག་གནང་ནུག་ཨིན་པས། ཏེ་ཁ་ཡི་ངན་པ་ཟེར་འདི་སྲུང་སྐྱོབ་མཛད་གནང་ཟེར། དུམ་ཟེར་མི་ད་ལྟོ་ངན་པ་ཟེར་མི་འདི་ལུ་གོ་རྒྱུ་ཅིག་ཨིན་པས། ཁ་དུམ་རཀྵ་ཟེར། ད་ཨ་ནི་ཁ་ངན་པ་འདི་སྲུང་གནང་ཟེར། ཨོཾ་ཁ་ཆུ་སེ་ཟེརཝ་ད་ལུ་ཨོཾ་འདི་སྔགས་ཀྱི་མགོ་འདྲེན། ཁ་ཆུ་སེ་ཟེརཝ་ད་སྦས་སྐད་ཀྱི་ཐོག་ཏུ་ལུ་ར་ཏེ་ཆེ་སྐད་ཀྱི་ཐོག་ཏུ་ལུ་ར་བཞག་གནང་འདུག། ད་ཨ་ནི་འབདཝ་ད་འདི་ད་ལྟོ་ནཱ་ལུ་ཞུ་དགོཔ་ཏེ་མིན་འདུག། ཏྲ་རཀྵ་ཟེར་མི་འདི་གིས་ཏྲ་འདི་སྲུང་བའི་དོན། རཀྵ་འདི་སྲུང་བའི་དོན། སྲུང་སྐྱོབ་མཛད་གནང་ཟེར་ཏེ་འདི་ཞུ་བ་ཕུལཝ་ཨིན་པས། ཨོཾ་ནིརྦ་ས་ན་རཀྵ་ཟེར་ཨོཾ་སྔགས་ཀྱི་མགོ་འདྲེན། ད་ཡི་གུ་གཞན་དང་གཞན་ཁར་ལུ་ཏེ་ལ་ལུ་ཁ་ལས་ཕར་ནི་བ་ར་ས་ན་ཟེར་ཡི་གུ་འབྲི་ཡར་སོ་འདུག། ཏེ་ཁོ་ར་ནི་བ་ར་ས་ན་འདི་གི་གོ་བ་གཞན་ག་ནི་ལེན་མི་ཚུགས་པས། ཏེ་ཁོ་ར་གི་སྔགས་ཀྱི་གོ་བ་འདི་རྒྱ་གར་ནང་ལུ་ཡོད་མི་འདི་ནིརྦ་ས་ན་རཀྵ་ཟེར་མི་འདི་གི་ཚིག་འདི་ཡོདཔ་ཨིན། ཨ་ནི་འབད་ནི་འདི་གིས་ནིརྦ་ས་ན་ཟེར་མི་འདི་གིས་ང་བཅས་ར་ནིརྦ་ས་ན་ཟེརཝ་ཅིག་སྡུག་གྱོང་ཏེ་གནམ་མེད་ས་མེད་ཀྱི་སེམས་ཀྱི་སྡུག་བསྔལ་ཚ་གྱང་སྦོམ་ཤོས་ཏེ་ཨ་ནི་འདི་ཚུ་གི་རིགས་ཐབས་འདི་ནིརྦ་ས་ན་ཟེར་ཏེ་གོ་བ་ཨིན་པས། ད་ཨ་ནི་སྡུག་གྱོང་འབད་ནི་གི་རིགས་ཐབས་འདི་དེ་ལས་སྲུང་གནང་ཟེར་སྲུང་སྐྱོབ་མཛད་གནང་ཟེར་ཞུཝ་ཨིན་པས། ཧ་ར་ཧ་ར་ཟེར་མི་འདི་ག་ཏེ་ཡང་མེདཔ་བྱང་སྟོང་ཤོར་ནི་འདི་ལུ་ཧ་ར་ཧ་ར་ཟེར་དེ་སྦེ་ཏེ་བྱང་སྟོང་ཤོར་བཅུག་ཏེ་ག་ཏེ་ཡང་མེདཔ་ཡལ་བཅུག་ཟེར་གྱི་ཏེ་ལོ་རྒྱུས་སྦེ་ཏེ་སྐུལ་ཚིག་སྦེ་ཞུཝ་ཨིན་པས། ཏེ་ཨ་ནི་བྱང་སྟོང་ཤོར་བཅུག་དེ་ལས་སྲུངས་སྲུངས་ཟེར་ད་ ཏེ་རཀྵ་རཀྵ་ཟེར་མི་འདི་སྲུང་ཤིག་སྲུང་ཤིག་ཟེར་སྭཱ་ཧཱ་ཟེར་མི་འདི་གིས་བྱིན་གྱིས་བརླབས་གནང་ཟེར་ཞུཝ་ཨིན་པས་ཟེར་ཞུ་ནི་ཨིན། དེ་ལས་འདི་གི་འཕྲོ་མཐུད་དེ་གིས་ཏེ་མར་ཁམས་ཕྱོགས་ནག་པོ་གི་རྒྱུད་བར་ན་གུ་ཅིག་ཁར་ད་ཏེ་རྒྱུད་ལས་ཐོན་མི་གི་སྔགས་ཏེ་ཐུང་ཀུ་གཉིས་ཡོད། དེ་ལྷག་སྟེ་གིས་ཞུ་འགྱོ་ཅི་འབད་བ་ཅིན་ཏདྱ་ཐཱ། ཨོཾ་བཛྲ་པཱ་ཎི་མ་མ་རཀྵ་རཀྵ། ཨོཾ་བྷིའུ་ཏོཀ་ཁ་ཆུ་མ་ར་ཡ་ཕཊ་ས་མ་ཡ་ཏུ་རཀྵ་ཧཱུྃ་ཧཱུྃ་ཕཊ་ཕཊ་སྭཱ་ཧཱ། མར་མཇུག་མཇུག་ལུ་ཏེ་བཞི་པ་ཤཱནྟིང་ཀུ་རུ་ཡེ་སྭཱ་ཧཱ་ཟེར་ཨ་ནི་ཤཱནྟིང་ཀུ་རུ་ཡེ་སྭཱ་ཧཱ་ཟེར་ལྷག་ནི་ཨིན་ཟེར་ཞུ་དོ། དེའི་འབྲུ་དོན་འདི་ཏདྱ་ཐཱ་ཟེར་མི་འདི་ལྟ་སྟེ་ཨོཾ་སྔགས་ཀྱི་མགོ་འདྲེན། བཛྲ་པཱ་ཎི་ཟེར་མི་འདི་ཕྱག་ན་རྡོ་རྗེ། པཱ་ཎི་འདི་ཕྱག་ལུ་གོ་ཡི། བཛྲ་འདི་རྡོ་རྗེ། དྲུག་འགྱུར་གྱིས་འབདཝ་ད་ཕྱག་ན་རྡོ་རྗེ་ཟེར། མ་མ་རཀྵ་རཀྵ་ཟེར་ན་ད་ངེ་གི་འདི་སྲུང་ཤིག་སྲུང་ཤིག་སྲུང་སྐྱོབ་མཛད་གནང་ཟེར་ཞུཝ་མས། ཨོཾ་བྷིའུ་ཏོཀ་ཟེར་བྷིའུ་འདི་གིས་བཟློག་པའི་གི་དོན་སྔགས་ཏེ་ནུས་ཅན་ཅིག་ཨིན། དེ་ལས་ད་འདི་བོད་སྐད་འདི་ཡང་སླ་བསྲེ་འདི་བཟློག་ཁ་ཆུ་ཟེར། ཏེ་ཆོས་ཀྱི་གི་དབང་དུ་ལུ་ཏེ་དེ་ནང་ལུ་འདྲེན་ནི་འདི་གིས་ག་ར་གིས་མཁྱེན། མ་ར་ཡ་ཕཊ་ཟེརཝ་ད་ལུ་ད་བསད་ཤིག་ཟེར་ཕར་ལུ་འདི་མེདཔ་བཟོ་ཤིག་ཟེར་གྱི་ལོ་རྒྱུས་ཨིན། ཕཊ་ཟེར་མི་འདི་གིས་ཕ་ཐབས་ཀྱི་ཡི་གེ་དང་སྦྲགས་ཤེས་རབ་ཀྱི་སྒོ་ལས་ཏེ་འབྲེལ་གྱི་ཚིག་ཨིན། ས་མ་ཡ་ཟེར་མི་དམ་ཚིག་ཨིན། དུ་ཟེར་མི་འདི་ངན་པ་ཨིན། ད་དམ་ཚིག་གི་སྒོ་ལས་ཏེ་ངན་པ་གི་རིགས་བཏབ་འདི་ཏེ་ཁྱེད་ཀྱིས་སྲུང་སྐྱོབ་མཛད་གནང་ཟེར་རཀྵ་ཟེར་ལོག་བསྒྱུརཝ་ཨིན་པས། ཧཱུྃ་ཧཱུྃ་ཕཊ་ཕཊ་ཟེར་མི་འདི་ཧཱུྃ་ཧཱུྃ་གཉིས་ཆ་ར་སྐྱིལ་བའི་སྐྱིལ་ཚིག། ཕཊ་ཕཊ་གཉིས་ཆ་འབྲེལ་བའི་འབྲེལ་ཚིག། སྭཱ་ཧཱ་བྱིན་གྱིས་རློབས་གནང་ཟེར་བཤདཔ་ཨིན། མཇུག་ར་ཤཱནྟིང་ཀུ་རུ་ཡེ་ཟེར་མི་འདི་གིས་ཤཱནྟིང་ཀུ་རུ་ཟེར་མི་འདི་ཞི་བར་མཛོད་ཟེར་གོ་དགོཔ་ཨིན། དེ་ལས་ཏེ་བྱིན་གྱིས་རློབས་གནང་ཟེར་སྭཱ་ཧཱ་འདི་གིས། ཏེ་ད་ཅི་འདི་ཡང་པུཥྤྲིང་ཀུ་རུ་ཟེར་མི་འདི་ཡང་རྒྱས་པར་མཛད་ཟེར། ཤཱནྟིང་ཀུ་རུ་ཟེར་མི་འདི་ཞི་བར་མཛོད་ཟེར། བ་ཤང་ཀུ་རུ་ཟེར་བ་ཅིན་དབང་བར་མཛད་ཟེར་ཨ་ནི་སྦེ་བཤདཔ་ཨིན། ཏེ་ད་ལྟོ་གི་སྐབས་ལུ་ཡེ་འདི་ད་ལྟོ་གི་སྐབས་ལུ་བར་ན་གུ་ལུ་ལ་ལུ་ཁ་ལུ་ཡོད། ལ་ལུ་ཁ་ལུ་མེད་དེ་ཐོནམ་ཨིན། ད་ཨ་ནི་སྐབས་ལུ་ཏེ་འགྱུར་གྱི་ཁྱད་པར་ཨིན་པས། ཏེ་སྭཱ་ཧཱ་ཟེར་མི་འདི་ད་ལྟོ་བྱིན་གྱིས་རློབས་གནང་ཟེར་ཞུ་བ་ཕུལཝ་ཨིན་པས་ཟེར་ཞུ་ནི་ཨིན། བཀའ་དྲིན་ཆེ།